འགྲོ། གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་དང་། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས་ཤིག། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོ་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་འདི་ལ་ལེའུ་བཅུ་ཐམ་པ་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་མར་བཤད་པའི་སྐབས་སུ་ཨིན། འདི་བཤད་པར་བྱ་བ་འདི་ལ་ཡང་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ། དེ་དག་རང་གི་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར་ནས་དོན་ཚན་གསུམ། གསུམ་ཡོད་ས་ལས་སྐབས་སུ་བབ་པ་གཉིས་པ་བཤད་པའི་སྐབས། དེ་ལ་ཡང་དྲན་ཤེས་བསྲུང་བར་གདམས་པ། མ་བསྲུངས་པའི་ཉེས་དམིགས། དེ་དག་བསྲུང་བའི་ཐབས་ཟེར་ནས་རྣམ་པ་གསུམ་ཡོད་ས་ལས་སྐབས་སུ་བབ་པ་གསུམ་པ་བཤད་པའི་སྐབས། དེ་ལ་ཡང་དྲན་པ་བསྲུང་བའི་ཐབས་དང་ཤེས་བཞིན་བསྲུང་བའི་ཐབས་ཟེར་ནས་རྣམ་པ་གཉིས་ཡོད། དེ་ལས་སྐབས་སུ་བབ་པ་དེ་ཤེས་བཞིན་བསྲུང་བའི་ཐབས་བཤད་པའི་སྐབས། དེ་ལ་ཡང་ཤེས་བཞིན་བྱ་བའི་སྔོན་དུ་བཏང་བ་དང་ལྷན་ཅིག་འཇུག་པར་བྱ་བ་དང་ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་ནས་དོན་ཚན་གསུམ་ཡོད། གསུམ་ཡོད་ས་ལས་སྐབས་སུ་བབ་པ་ད་གཉིས་པ་བཤད་པའི་སྐབས་ཨིན། གཉིས་པ་བཤད་པ་དེ་ལ་ཡང་སྒོ་གསུམ་གྱི་གནས་སྐབས་ལ་བརྟག་པ་དང་། བརྟགས་ནས་དབང་དུ་བྱ་བ་དང་། དབང་དུ་བྱས་ནས་སེམས་སྦྱོང་བའི་སྤྱོད་པ་ལ་བསླབ་པ་དང་། བསླབ་པ་ཕུན་སུམ་ཚོགས་པར་འགྱུར་བའི་ཡན་ལག་ཟེར་ནས་དོན་ཚན་རྣམ་པ་བཞི་ཡོད། ད་དོན་ཚན་རྣམ་པ་བཞི་ཡོད་ས་ལས་ད་རེས་ཀྱི་སྐབས་སུ་བབ་པ་དེ་བཞི་པ། ད་བསླབ་པ་ཕུན་སུམ་ཚོགས་པར་འགྱུར་བའི་ཡན་ལག་ཟེར་མི་དེ་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་འདི་བཤད་པར་བྱ་བ་དེ་ལ་ཡང་བསླབ་བྱའི་གནས་ལ་འབད་དེ་བསླབ་པ་དང་། ཡུལ་མང་པོ་ལ་བསླབ་པ་དང་། ཆེད་དུ་བྱ་བ་གཞན་དོན་དུ་བསླབ་པ་དང་། སློབ་པའི་གྲོགས་དགེ་བའི་བཤེས་གཉེན་བསྟེན་ཚུལ་དང་། སློབ་སྦྱོང་བྱེད་པའི་དོན་དུ་མདོ་སོགས་བལྟ་བ་ཟེར་ནས་དོན་ཚན་རྣམ་པ་ལྔ་ཡོད། ད་ལྔ་ཡོད་ས་ལས་དང་པོ་ད་བསླབ་བྱའི་གནས་ལ་འབད་དེ་བསླབ་པ་ཟེར་མི་དེ་མར་བཤད་པའི་གི་སྐབས་སུ་ཨིན། ད་བསླབ་བྱའི་གནས་ལ་འབད་དེ་བསླབ་ཟེར་མི་དེ་ག་ཅི་བསླབ་སྨོ་ཟེར་བ་ཅིན། ད་བྱང་ཆུབ་སེམས་དཔའི་གི་སྡོམ་པ་དེ་ཞུ་ཚར་བའི་གི་ཤུལ་ལས་ད་བསླབ་བྱ་ད་ག་ཅི་ག་ཅི་འབད་དགོཔ་ཨིན་ན། ཨ་ནི་དེ་ཚུ་རང་གིས་རྩ་འགེངས་ཏེ་གི་ལྷབ་ཞིནམ་ལས་ཏེ་དེ་སྦེ་འབད་དགོ་ཟེར་སྟོནམ་མས། ད་འདི་སྟོན་པའི་གི་གཞུང་དེ་ན། རང་ངམ་གཞན་གྱི་དབང་ཡང་རུང་། གནས་སྐབས་གང་དུ་ཅི་སྤྱོད་ཀྱང་། བསླབ་པར་གསུངས་པ་གང་ཡིན་པའི། གནས་སྐབས་དེ་ལ་འབད་དེ་བསླབ། ད་ཨ་ནི་ཤོ་ལོ་ཀ་གཅིག་གི་ནང་འཁོད་ནང་ལུ་ཏེ་བསླབ་བྱའི་གནས་ལ་འབད་དེ་བསླབ་པ་ཟེར་མི་གི་དོན་ཚན་དེ་མར་བསྟན་འོང་པས་ཟེར་ཞུ་ནི། ད་འདི་གི་དོན་དག་ག་ཅི་སླབ་སྨོ་ཟེར་བ་ཅིན་རང་ངམ་གཞན་གྱི་དབང་ཡང་རུང་ཟེར་ག་ལས། རང་གི་དོན་དུ་ལུ་དབང་སྟེ་གི་འབད་ས་ཅིག་རུང་འདྲ། གཞན་གྱི་དོན་དུ་ལུ་འབད་དེ་གི་འབད་ས་ཅིག་རུང་འདྲ་ཟེར་མས། རང་གི་ཆེད་དུ་དང་གཞན་གྱི་ཆེད་དུ་ལཱ་ག་ཅི་ར་འབད་དེ་གི་འབད་ས་ཅིག་རུང་། གནས་སྐབས་གང་དུ་ཅི་སྤྱོད་ཀྱང་ཟེར། རང་དང་གཞན་གྱི་དོན་དུ། ད་གནས་སྐབས་ཟེར་བ་ཅིན་དུས་ནམ། ད་ཟ་བའི་སྐབས་ཨིན་ན་ཡང་འདྲ། ཉལ་བའི་གི་སྐབས་ཨིན་ན་ཡང་འདྲ། འགྲོ་བའི་གི་སྐབས་ཨིན་ན་ཡང་འདྲ། འདུག་པའི་གི་སྐབས་ཨིན་ན་ཡང་འདྲ། མདོར་ན་འགྲོ་འཆག་ཉལ་འདུག་གི་སྤྱོད་ལམ་བཞི། ཨ་ནི་གི་གནས་སྐབས་ནམ་ཨིན་ཏེ་གི་འབད་ས་ཅིག་རུང་། གང་དུ་ཟེར་བ་ཅིན་ཨ་ནི་འགྲོ་འཆག་ཉལ་འདུག་གི་སྤྱོད་ལམ་བཞི་པོ་དེ་གནས་གང་དུ་ས་ཆ་ག་ཏེ་ལུ་འབད་དེ་གི་འབད་ས་ཅིག་རུང་། ཨ་ནི་གི་སྐབས་སུ་ཅི་སྤྱོད་ཀྱང་ཨ་ནི་གི་སྐབས་སུ་ད་འགྲོ་འཆག་ཉལ་འདུག་གི་སྤྱོད་ལམ་བཞི་པོ་ག་ཅི་ར་འབད་དེ་གི་འབད་ས་ཅིག་རུང་ཟེར། ཡང་ཅིན་བྱ་བ་ལཱ་ག་ཅི་ར་འབད་དེ་གི་འབད་ས་ཅིག་རུང་། དུས་ནམ་ས་གནས་ག་ཏེ་ལུ་ལཱ་ག་ཅི་ར་འབད་དེ་གི་འབད་ས་ཅིག་རུང་གསུངསམ་མས། གནས་སྐབས་གང་དུ་ཅི་སྤྱོད་ཀྱང་ཟེར་བ་ཅིན། བསླབ་པར་གསུངས་པའི་གང་ཡིན་པ་ཟེར་ག་ལས་ཨ་ནི་ནམ་ར་འབད་རུང་གནས་ག་ཏེ་ལས་འབད་རུང་ལཱ་ག་ཅི་ར་འབད་དེ་གི་འབད་ས་ཅིག་རུང་བསླབ་པར་གསུངས་པ་ཟེར་བ་ཅིན་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་བསླབ་བྱ་འདི་ཚུ་གསུངསམ་མས། གང་ཡིན་པའི་གནས་སྐབས་དེ་ལ་འབད་དེ་བསླབ། ཨ་ནི་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་བསླབ་བྱ་འདི་ཚུ་ལུ་དུས་ནམ་ར་འབད་དེ་གི་འབད་ས་ཅིག་རུང་ཨ་ནི་འདི་ཚུ་ལུ་འབད་པ་ཆེན་པོ་བརྩོན་འགྲུས་ཆེན་པོ་སྤྲོ་བའི་གི་ངང་ལས་འབད་ཞིནམ་ལས་ཏེ་ད་གནས་ཚུགསཔ་ཅིག་དང་དེ་ཚུ་གི་ཐོག་ལུ་ སྦྱང་བ་འབད་ཚུགསཔ་ཅིག་ཏེ་དེ་སྦེ་འབད་དགོ་ཟེར་གསུངསམ་མས། མདོར་ན་ག་ཅི་སྟོནམ་སྨོ་ཟེར་བ་ཅིན་རང་གི་དོན་དུ་ལུ་ལཱ་འབད་དེ་གི་འབད་ས་ཅི་རུང་འདྲ། གཞན་གྱི་དོན་དུ་ལཱ་འབད་དེ་གི་འབད་ས་ཅི་རུང་ནམ་ར་འབད་རུང་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་བསླབ་པ་དེ་ཚུ་ལས་མ་འགལཝ་ཅིག་པའི་ཐོག་ལས་འབད་དགོཔ་འདི་གལ་ཆེ་ཟེར་བའི་གི་དོན་དག་ཨིན་པས་ཟེར་ཞུ་ནི་ཨིན་ལགས། འོང་ཡ། ད་གཉིས་པ་ཡུལ་མང་པོ་ལ་བསླབ་པ་ཟེར། ད་ཡུལ་མང་པོ་ལ་བསླབ་པ་ཟེར་བ་ཅིན་བྱང་ཆུབ་སེམས་དཔའི་གི་སྡོམ་པ་ཞུ་ཚར་བའི་གི་ཤུལ་ལས་ཟེར་ན་ཡང་འདྲ། རང་ཉིད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་སྟེ་ཡོདཔ་འདྲ་བཟུམ་ཅིག་འབད་བ་ཅིན། ཤེས་བྱའི་གི་གནས་ལྔ། ཤེས་བྱའི་གི་རིག་པ། རིག་གནས་ཆེ་བ་ལྔ་དང་ཆུང་བ་ལྔ་ལ་སོགས་པ་ཡོད་ཚད་ཐམས་ཅད་ལུ་ཏེ་སྦྱང་བ་འབད་དགོ། ཤེསཔ་སྦེ་འབད་དགོ་ཟེར་གསུངསམ་མས། ག་ཅི་སྦེ་ཟེར་བ་ཅིན་སངས་རྒྱས་ཀྱི་གོ་འཕང་ཐོབ་དགོཔ་འདྲ་བཟུམ་ཅིག་འབད་བ་ཅིན་ཆོས་ཇི་ལྟ་བའི་གི་ཆོས་དང་ཇི་སྙེད་པའི་གི་ཆོས་འདི་མ་ཤེསཔ་འདྲ་བཟུམ་ཅིག་འབད་བ་ཅིན་སངས་རྒྱས་ཀྱི་གོ་འཕང་ཐོབ་ཐབས་མེད་ཟེར་ཞུ་ནི། སངས་རྒྱས་ཀྱི་གོ་འཕང་ཐོབ་པར་བྱེད་པ་ལ། ཇི་ལྟ་བའི་གི་ཆོས་དང་ཇི་སྙེད་པའི་གི་ཆོས་མ་ལུས་པ་ཡོངས་སུ་རྫོགས་པ་ཅིག་ཏེ་ང་བཅས་ཀྱི་རྒྱུད་ལུ་ཤེས་དགོཔ་ཨིན་ཟེར་ཞུ་ནི་ཡང་། འདི་ཡང་རྗེ་བཙུན་བྱམས་པ་མགོན་པོ་གིས་མདོ་སྡེ་རྒྱན་གྱི་ནང་ན་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། རིག་པའི་གནས་ལྔ་དག་ལ་བརྩོན་པར་མ་བྱས་ན། འཕགས་མཆོག་གིས་ཀྱང་ཐམས་ཅད་མཁྱེན་ཉིད་མི་འགྱུར་ཏེ། ཟེར་ད་ཨ་ནི་སྦེ་གསུངས་ཏེ་ཡོད་ལགས། ད་རིག་པའི་གི་གནས་ལྔ་འདི་ལུ་ཏེ་རང་གིས་མ་ཤེསཔ་འདྲ་བཟུམ་ཅིག་འབད་བ་ཅིན། ཏེ་ད་རང་ཉིད་ས་ཐོབ་ཀྱི་འཕགས་པ་ཨིན་དེ་གི་འབད་ས་ཅི་རུང་ཐམས་ཅད་མཁྱེན་པའི་གི་གོ་འཕང་དེ་ཐོབ་མི་ཚུགས་ཟེར་དེ་སྦེ་གསུངས་ཏེ་ཡོད། དེ་འབདཝ་ལུ་བརྟེན་ཏེ་ད་བྱང་ཆུབ་སེམས་དཔའི་གི་སྡོམ་པ་ཞུ་ཚར་བའི་གི་ཤུལ་ལས་ཟེར་ན་ཡང་འདྲ། རང་ཉིད་བླ་ན་མེད་པའི་ཡང་དག་པར་རྫོགས་སངས་རྒྱས་ཀྱི་གོ་འཕང་ཐོབ་སྟེ་ཡོད་དེ་གི་འབད་ས་ཅི་རུང་། ད་ཇི་ལྟ་བའི་གི་ཆོས་དང་ཇི་སྙེད་པའི་གི་ཆོས་ཚུ་མདོར་བསྡུས་བྱ་བ་ཅིན་རིག་པའི་གི་གནས་ལྔ་དེ་ཚུ་ལུ་སྦྱང་བ་འབད་དགོ་ཟེར་བའི་གི་དོན་དག་ཨིན་པས། ད་འདི་བསྟན་པའི་གི་གཞུང་དག་ན། རྒྱལ་སྲས་རྣམས་ཀྱིས་མི་བསླབ་པ། དེ་ནི་གང་ཡང་ཡོད་མིན་ཏེ། ཟེར། དེ་ལྟར་གནས་པའི་མཁས་པ་ལ། བསོད་ནམས་མི་འགྱུར་གང་ཡང་མེད། ད་ནི་ཤོ་ལོ་ཀ་གཅིག་གི་ནང་ཁོངས་ནང་ལུ་སྟོནམ་མས་ཟེར་ཞུ་ནི། ད་དོན་དག་ག་ཅི་སླབ་སྨོ། རྒྱལ་སྲས་རྣམས་ཀྱིས་མི་བསླབ་པ་ཟེར་བ་ཅིན། ད་རྒྱལ་བའི་སྲས་བྱང་ཆུབ་སེམས་དཔའ། ད་ལྟོ་གི་རྒྱལ་སྲས་ཟེར་མི་དེ་རྒྱལ་བའི་སྲས་བྱང་ཆུབ་སེམས་དཔའ་དེ་ཚུ་གིས་ཟེརཝ་མས། མི་བསླབ་པ་ཟེར་བ་ཅིན། སྦྱང་བ་མ་འབད་མི་ཤེས་མ་དགོ་པའི་གི་རིགས། གང་ཡང་ཡོད་མིན་ཏེ་ཟེར་བ་ཅིན་ག་ཅི་ཡང་མེད། བྱང་ཆུབ་སེམས་དཔའི་གི་སྦྱང་མ་དགོ་མི། ཤེས་མ་དགོ་མི་གི་རིགས་ག་ཅི་ཡང་མེད། གསུངསམ་མས། དེ་ལྟར་གནས་པའི་མཁས་པ་ལ། བསོད་ནམས་མི་འགྱུར་གང་ཡང་མེད། ཏེ་ཨ་ནི་ཤེས་བྱའི་གི་གནས་ལྔ་ཐམས་ཅད་ལུ་སྦྱང་བ་འབད། ཨ་ནི་སྦྱང་བ་འབད་ཞིནམ་ལས་འདི་གི་ཐོག་ལུ་ཤེས་པའི་གི་མི་འདི་གིས་གསུངསམ་མས། དེ་ལྟར་གནས་པའི་མཁས་པ་ལ་ཟེར་བ་ཅིན་ཨ་ནི་སྦེ་སྦྱང་བ་འབད་ཤེས་བྱའི་གི་ཆོས་ཐམས་ཅད་ལུ་ཐོས་བསམ་སྒོམ་གསུམ་འབད། སྒོམ་གསུམ་འབད་ཚར་བའི་གི་ཤུལ་ལས་དེ་ཚུ་གི་ཐོག་ལུ་ད་མཁས་པ་ལེགས་ཤོམ་སྦེ་ཤེས་ཏེ་གི་འགྱོ་མི་གི་མི་དེ་ཚུ་གིས་བསོད་ནམས་མི་འགྱུར་གང་ཡང་མེད་ཟེར་ག་ལས། ཨ་ནི་བཟུམ་གྱི་མི་དེ་ཚུ་གིས་ཟེར་ན་ད་བྱང་ཆུབ་སེམས་དཔའ་དེ་ཚུ་གིས་ལཱ་ཆེ་འབྲིང་ཆུང་གསུམ་ག་ཅི་ར་འབད་དེ་གི་འབད་ས་ཅི་རུང་བསོད་ནམས་ཀྱི་ཚོགས་སུ་མ་གྱུར་པའི་གི་ལཱ་ག་ཅི་ཡང་མེད་གསུངསམ་མས། མདོར་ན། ཆབ་གསང་ཅིག་བཏང་སྟེ་འབད་ས་ཅི་རུང་། བཞེས་སྒོ་ཅིག་བཟའ་སྟེ་འབད་ས་ཅི་རུང་། བློ་ཅིག་སླབ་སྟེ་གི་འབད་ས་ཅི་རུང་། མིག་ཏོ་ཅིག་བལྟ་སྟེ་གི་འབད་ས་ཅི་རུང་། ག་ར་བསོད་ནམས་ཀྱི་ཚོགས་ཡེ་ཤེས་ཀྱི་ཚོགས་ལ་སོགས་པ་འགྱུར་བ་ངེས་པ་ཨིན། ཏན་ཏན་ཨིན་གསུངསམ་མས། དེ་འབད་ནི་དེ་གིས་ཏེ་ད་ཤེས་བྱའི་གི་ཆོས་ཐམས་ཅད་ལུ་སྦྱང་བ་འབད་དགོ་ཟེར་གསུངསམ་མས། ཡ། ད་གསུམ་པ། ཆེད་དུ་བྱ་བ་གཞན་དོན་དུ་བསླབ་པ་ཟེར་ད། ད་ཆེད་དུ་བྱ་བ་གཞན་དོན་དུ་བསླབ་པ་ཟེར་བའི་དོན་དག་ག་ཅི་སླབ་སྨོ་ཟེར་བ་ཅིན། ལཱ་ག་ཅི་ར་འབད་དེ་གི་འབད་ས་ཅི་རུང་གཞན་གྱི་དོན་དུ་ལུ་འབད་དགོ་པའི་གི་སྐོར་དེ་སྦྱང་བ་འབད་དགོ་ཟེར་གསུངསམ་མས། ལཱ་ག་ཅི་ར་འབད་དེ་གི་འབད་ས་ཅི་རུང་གཞན་དོན་གྱི་ཆེད་དུ་འབད་དགོ་ཟེར་མི་གི་སྐོར་དེ་སྟོནམ་མས། དེ་སྟོན་པའི་གི་གཞུང་དག་ན། དངོས་སམ་ཡང་ན་བརྒྱུད་ཀྱང་རུང་། སེམས་ཅན་དོན་ལས་གཞན་མི་སྤྱད། སེམས་ཅན་ཁོ་ནའི་དོན་གྱི་ཕྱིར། ཐམས་ཅད་བྱང་ཆུབ་ཕྱིར་བསྔོའོ། ཟེར་ད། ཨ་ནི་ཤོ་ལོ་ཀ་གཅིག་གི་ནང་ན་ལུ་སྟོནམ་མས། དངོས་སམ་ཡང་ན་བརྒྱུད་ཀྱང་རུང་ཟེར་ག་ལས། ད་རང་གིས་ལཱ་འབད་བའི་སྐབས་སུ། རང་གིས་དངོས་སུ་འབད་དེ་གི་འབད་ས་ཅི་རུང་འདྲ། དངོས་སམ་ཟེར་བ་ཅིན། ཡང་ན་ཡང་ཅིན་རང་གིས་མི་གཞན་བརྒྱུད་དེ་གི་སྦེ་ལཱ་འབད་དེ་གི་འབད་ས་ཅི་རུང་འདྲ། མི་གཞན་ལས་བརྒྱུད་དེ་གི་ལཱ་འབད་དེ་འབད་ས་ཅི་རུང་འདྲ། རང་གིས་དངོས་སུ་འབད་དེ་གི་འབད་ས་ཅི་རུང་འདྲ། འོང་ཡ། སེམས་ཅན་དོན་ལས་གཞན་མི་བྱེད་ཟེར་བ་ཅིན་སེམས་ཅན་གྱི་དོན་དག་མ་ཡིན་པའི་གི་དེ་ད་གཞན་ལཱ་ག་ཅི་ཡང་འབད་ནི་མེད། དེ་ད་འབད་ད་མི་ཆོག་འབད་མི་རུང་ཟེར་གསུངསམ་མས། སེམས་ཅན་དོན་ལས་གཞན་མི་བྱེད། སེམས་ཅན་གྱི་དོན་མ་ཡིན་པའི་གི་ལཱ་གཞན་ག་ནི་ཡང་འབད་ནི་མེད་གསུངསམ་མས། དེ་འབད་ནི་དེ་གིས་ལཱ་དངོས་སུ་འབད་དེ་འབད་སོ་ཅི་རུང་འདྲ། གཞན་ལས་བརྒྱུད་དེ་གིས་འབད་སོ་ཅི་རུང་འདྲ། དེ་ཚུ་ག་ར་གཞན་དོན་གྱི་ལཱ་ར་འབད་དགོ་ཟེར་གསུངསམ་མས། སེམས་ཅན་ཁོ་ནའི་དོན་གྱི་ཕྱིར། ཐམས་ཅད་བྱང་ཆུབ་ཕྱིར་བསྔོ་ཟེར་ག། དེ་ལས་ད་དངོས་སམ་བརྒྱུད་ཞིནམ་ལས་རང་གིས་ད་གཞན་དོན་གྱི་ལཱ་འབད་འོངམ་ད་ལུ་དེ་ལས་བརྟེན་ཏེ་བྱུང་བའི་གི་དགེ་བའི་རྩ་བ་ཅིག་ཐོབ་སྟེ་འོང་། ཨ་ནི་དགེ་བའི་རྩ་བ་དེ་ཡང་སེམས་ཅན་ཁོ་ནའི་དོན་གྱི་ཕྱིར་ཟེར་ག་ལས་སེམས་ཅན་གྱི་དོན་དག་ཁོ་ན་གི་ཆེད་དུ་ལུ་དམིགས་ཞིནམ་ལས་ད་རྫོགས་པའི་བྱང་ཆུབ་ཀྱི་དགེ་བ་དེ་རྫོགས་པའི་བྱང་ཆུབ་ཀྱི་ཆེད་དུ་ལུ་བསྔོ་དགོ་ཟེར་གསུངསམ་མས། ག་དེ་སྦེ་བསྔོ་ནི་སྨོ། དཔེར་ན་ང་གིས་ད་ལྟོ་ན་བུ་ལུ་སྤྱོད་འཇུག་འདི་མ་བཤད་པ་འདི་ལས་བརྟེན་ཏེ་བྱུང་བའི་གི་དགེ་བའི་རྩ་བ་ཅིག་ཏན་ཏན་ཡོད། ཨ་ནི་དགེ་བའི་རྩ་བ་དེ་ཡང་སེམས་ཅན་ཐམས་ཅད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུ་ཉིད་དུ་འགྱུར་བར་ཤོག་ཟེར་ཨ་ནི་སྦེ་བསྔོ་བཞག་ནི། ཡང་ཅིན་སྤྱོད་འཇུག་བཤད་པ་འདི་ལས་བརྟེན་ཏེ་བྱུང་བའི་དགེ་བའི་རྩ་བ་ག་ཅི་ར་ཡོད་དེ་གིས་འབད་སོ་ཅི་རུང་ད་སེམས་ཅན་ཐམས་ཅད་ཀྱི་ཆེད་དུ་རང་ཉིད་བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་ཐོབ་པའི་རྒྱུ་ཉིད་དུ་འགྱུར་བར་ཤོག་ཟེར་བསྔོ་བཞག་རུང་ཡང་དེ་ཐམས་ཅད་སེམས་ཅན་གྱི་ཆེད་དུ་ལུ་བྱང་ཆུབ་ཆེད་དུ་བསྔོ་ཟེར་རུང་ཨ་ནེམ་ཅིག་ར་ཨིན་ཟེར་ཞུ་ནི། དེ་འབད་ནི་དེ་གིས་ནམ་རྒྱུན་དུ་ང་བཅས་ག་ར་ཨིན་དེ་གིས་འབད་སོ་ཅི་རུང་དགེ་བའི་རྩ་བ་འབད་ཚར་བའི་གི་ཤུལ་ལས་ཨ་ནི་དགེ་བ་འདི་བསྔོཝ་ད་ལུ་རང་དོན་དུ་མེན་པར་འབད་ཞིནམ་ལས་ནམ་ར་འབད་རུང་གཞན་དོན་གྱི་ཅིག་གི་ཆེད་དུ་ལུ་དེ་ད་དམིགས་ཞིནམ་ལས་དགེ་རྩ་བསྔོ་དགོཔ་འདི་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་ཨིན་ཟེར་ཞུ་ནི། ད་དེ་ཚུའི་སྐོར་འདི་མ་གཞི་ཡང་གོང་ལས་ལེ་ཤ་ཅིག་ར་ཞུ་ཡི་ལགས། འོང་ཡ། ད་བཞི་པ། དགེ་བའི་བཤེས་གཉེན་བསྟེན་ཚུལ་ཟེར། ད་དགེ་བའི་གི་བཤེས་གཉེན་འདི་ག་དེ་སྦེ་བསྟེན་དགོཔ་ཨིན་ན་འདི་གི་སྐོར་འདི་མར་སྟོནམ་མས་ཟེར་ཞུ་ནི་ལགས། ད་དགེ་བའི་བཤེས་གཉེན་ཟེར་བ་ཅིན་དགེ་བའི་གི་ད་དགེ་བའི་བཤེས་གཉེན་ཟེར་གྱི་ཚིག་འདི་ཚུ་འགྲེལ་བཤད་རྐྱབ་འོང་པ་ཅིན་དགེ་བ་གི་གྲོགས་པོ་དགེ་བའི་གི་ཆ་རོགས་ཟེར་སླབ་དོ་བཟུམ་ཅིག་ཨིན་པས། ནང་དོན་བཅུད་དོན་ཅིག་མནོ་བསམ་བཏང་པ་ཅིན་དགེ་བའི་བཤེས་གཉེན་ཟེར་མི་འདི་རང་ཉིད་ལཱ་བྱ་འགྲིག་ཆེ་གསུམ་ག་ཅི་ར་འབད་དེ་གིས་འབད་སོ་ཅི་རུང་དགེ་བའི་གི་ལས་ལ་ཡང་བསྐུལ་བ་འབད་མི་ཟེར་ན་ཡང་འདྲ། དགེ་བའི་གི་ལས་ལ་ཡང་ཁྲིད་པར་བྱེད་མི་གི་ལམ་སྟོན་པ་ཅིག་ལུ་ཡང་དགེ་བའི་བཤེས་གཉེན་ཟེར་དེ་སྦེ་མནོ་བསམ་བཏང་སྟེ་གིས་འབད་སོ་ཅི་རུང་བཏུབ་ཟེར་ཞུ་ནི་ལགས། ད་འདི་བསྟེན་པའི་གི་ཚུལ་ཟེར་ད་དེ་དགེ་བའི་བཤེས་གཉེན་དེ་ག་དེ་སྦེ་བསྟེན་ནི་ཨིན་ན་ཟེརཝ་ད་ལུ་ད་འདི་སྟོནམ་མས། རྟག་པར་དགེ་བའི་བཤེས་གཉེན་ནི། ཐེག་ཆེན་དོན་ལ་མཁས་པ་དང་། བྱང་ཆུབ་སེམས་དཔའི་བརྟུལ་ཞུགས་མཆོག །སྲོག་གི་ཕྱིར་ཡང་མི་གཏོང་ངོ་། ད་ཨ་ནེམ་ཅིག་གིས་དང་པ་ཐེག་ཆེན་ང་བཅས་ར་དགེ་བའི་བཤེས་གཉེན་ཟེར་མི་དེ་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་ཨ་ནི་ཐེག་ཆེན་དགེ་བའི་བཤེས་གཉེན་དེ་ངོས་བཟུངམ་མས་དང་པ་ར། ཐེག་ཆེན་དགེ་བའི་གི་བཤེས་གཉེན་དེ་ག་བཟུམ་ཅིག་དགོ་ཟེརཝ་ད་ལུ། རྟག་པར་ཟེར། དུས་དང་རྣམ་པ་ཀུན་ཏུ་ཟེར། དགེ་བའི་གི་བཤེས་གཉེན་ཟེར་མི་དེ་ནི་ཐེག་ཆེན་དོན་ལ་མཁས་པ་དང་། ཨ་ནི་ཐེག་པ་ཆེན་པོའི་གི་དོན་ལུ་མཁས་པ་ཅིག་དགོ་ཟེར། དེ་ལས་ཅིག་བྱང་ཆུབ་སེམས་དཔའི་བརྟུལ་ཞུགས་མཆོག་ཟེར་ག་ལས་བྱང་ཆུབ་སེམས་དཔའི་གི་སྡོམ་པ་བརྟུལ་ཞུགས་ཟེར་བ་ཅིན་སྡོམ་པ། ཨ་ནི་བྱང་ཆུབ་སེམས་དཔའི་གི་སྡོམ་པ་མཆོག་ཏུ་གྱུར་པ། དེ་སྲོག་གི་ཕྱིར་ཡང་མི་གཏོང་ཟེར་ག་ལས། རང་ཉིད་སྲོག་ལ་བབ་ཀྱང་བྱང་ཆུབ་སེམས་དཔའི་གི་སྡོམ་པ་དེ་ཕར་མ་བཏང་བར་བཞག་ཚུགས་མི་ཅིག་དགོ་གསུངསམ་མས། ཐེག་ཆེན་དགེ་བའི་བཤེས་གཉེན་ཟེར་མི་དེ་ཨ་ནེམ་ཅིག་དགོ་ཟེར་གསུངསམ་མས། དཔེར་ན། མི་གཅིག་གིས་ང་ལུ། ཡ། འཇམ་དབྱངས་ཆོས་ཀྱི་རྒྱ་མཚོ་ཁྱོད་ཀྱིས་བྱང་ཆུབ་སེམས་དཔའི་གི་སྡོམ་པ་འདི་ངེས་པར་དུ་ཕར་གཏོང་དགོ། མ་བཏང་པ་ཅིན་ཁྱོད་བསད་ནི་ཟེར་སླབ་ཐོན་ཏེ་གིས་འབད་སོ་ཅི་རུང་། ང་བསད་པ་ཅིན་ཁྱད་མེད་ཁྱོད་ར་བསད་ད། དེ་འབདཝ་ད་ང་བྱང་ཆུབ་སེམས་དཔའི་གི་སྡོམ་པ་རྩ་དང་པོ་ལས་ར་བཏང་མི་ཚུགས། ཟེར་ཨ་ནི་སྦེ་སྲོག་གི་ཕྱིར་དུ་ཡང་བྱང་ཆུབ་སེམས་དཔའི་གི་སྡོམ་པ་མ་བཏང་བ་ཅིག་དགོ་ཟེར་གསུངསམ་མས། དགེ་བའི་བཤེས་གཉེན་ཟེར་མི་དེ། ད་ཐེག་ཆེན་དོན་ལ་མཁས་པ་ཟེར་ག་ལས་ཐེག་ཆེན་ཟེར་བའི་གི་དོན་དག་འདི་རྣམ་པ་བདུན་གྱི་ཐོག་ལས་དེ་བཤད་སྲོལ་ཅིག་ཡོད་ཟེར་ཞུ་ནི་ལགས། དེ་ཡང་མདོ་སྡེ་རྒྱན་གྱི་ནང་ན་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན། དམིགས་པ་ཆེ་བ་ཉིད་དང་ནི། དེ་བཞིན་སྒྲུབ་པ་ཉིད་དང་དང་། ཡེ་ཤེས་བརྩོན་འགྲུས་རྩོམ་པ་དང་། ཐབས་ལ་མཁས་པར་གྱུར་པ་དང་། ཡང་དག་སྒྲུབ་པ་ཆེན་པོ་དང་། སངས་རྒྱས་ཕྲིན་ལས་ཆེན་པོ། ཆེན་པོ་དེ་དང་ལྡན་པའི་ཕྱིར། ཐེག་ཆེན་ཞེས་ནི་ངེས་པར་བརྗོད། ཟེར་ཨ་ནི་སྦེ་ཞིནམ་ལས་ཐེག་ཆེན་ཟེར་མི་གི་དོན་དག་དོན་ཚན་རྣམ་པ་དེ་དག་བདུན་གྱི་ཐོག་ལས་འབད་ན་དེ་མ་ཐེག་པ་ཆེན་པོ་ཟེར་མི་དེ་འགྲེལ་བཤད་རྐྱབ་འོང་ནི་ཡོད་ལགས། ཨ་ནི་བཟུམ་གྱི་ཆེན་པོ་བདུན་གྱི་དོན་དག་འདི་ཚུ་ཕར་ལེགས་ཤོམ་སྦེ་ཤེས་ཚུགས་མི་ཅིག་ལུ་ཡང་ཐེག་ཆེན་དོན་ལ་མཁས་པ་ཟེར་བའི་གི་དོན་དག་ཨིན་པས། ཨིན་པ། ཨ་ནི་དེ་ལས་བྱང་ཆུབ་སེམས་དཔའི་གི་སྡོམ་པ་མཆོག་ཏུ་གྱུར་པ་དེ་རང་གི་སྲོག་གི་ཕྱིར་དུ་ལས་མ་གཏོང་བ་དེ་ག་སྨོ་ཟེར་བ་ཅིན་ཐེག་ཆེན་དགེ་བའི་བཤེས་གཉེན་ཟེར་མི་དེ་ཨ་ནི་བཟུམ་ཅིག་དགོ་ཟེར་གསུངསམ་མས། ད་ཨ་ནི་དེ་སྟོནམ་ད་ལུ་དེ་རང་གིས་སྟོནམ་ད་ལུ་ག་དེ་སྦེ་སྟོན་ནི་སྨོ་ཟེརཝ་ད་ལུ། དཔལ་འབྱུང་བའི་རྣམ་ཐར་ལས། བླ་མ་བསྟེན་པའི་ཚུལ་ལྟར་བསླབ། ཟེར། ད་ཨ་ནི་བཟུམ་གྱི་དགེ་བའི་བཤེས་གཉེན་དེ་རང་གིས་ག་དེ་སྦེ་བསྟེན་དགོཔ་སྨོ་ཟེརཝ་ད་ལུ། དཔལ་འབྱུང་བའི་རྣམ་ཐར་ཟེར་གང་ལས། ད་མདོ་སྡོང་པོ་བཀོད་པ་ནང་ན་ལུ་ཁྱེའུ་དཔལ་འབྱུང་ཟེར་མི་ཅིག་ཡོད། ཨ་ནི་གི་རྣམ་ཐར་ཅིག་ཐོན་ཡོད། དེའི་ནང་ན་ལུ་ཏེ་ད་དགེ་བའི་བཤེས་གཉེན་ཟེར་ན་ཡང་འདྲ། རང་གི་བླ་མ་བསྟེན་ཚུལ་གྱི་སྐོར་ཅིག་རྒྱས་ཤིང་རྒྱས་པ་ད་ཨ་ནི་དཔལ་འབྱུང་གི་རྣམ་ཐར་གྱི་ནང་ན་ལུ་ཐོན་ནི་ཡོདཔ་འོང་པས། ད་ཨ་ནི་གཞི་བཟུང་སྦེ་ཞིནམ་ལས་ཏེ་དགེ་བའི་བཤེས་གཉེན་དེ་བསྟེན་དགོ་ཟེར་གསུངསམ་མས། དཔལ་འབྱུང་བའི་གི་རྣམ་ཐར་གྱི་ནང་ན་ལུ་བླ་མ་བསྟེན་པའི་གི་ཚུལ་དེ་ག་དེ་སྦེ་འདུག། ཨ་ནི་གཞིར་བཟུང་སྦེ་ཏེ་ང་བཅས་ཀྱིས་བླ་མ་དེ་བསྟེན་ཚུལ་དེ་ཤེས་དགོ་ཟེར་གསུངསམ་མས། འོང་ཡ། དེ་ལས་ད་ལྔ་པ་སློབ་ཚུལ་ཤེས་པའི་དོན་དུ་མདོ་སོགས་ལྟ་བ་ཟེར་གང་ལས། ད་བྱང་ཆུབ་སེམས་དཔའི་གི་བསླབ་བྱ་དེ་ཚུ་རང་གིས་ཤེས་ནི་གི་དོན་དུ་ལུ་དམིགས་ཞིནམ་ལས་ད་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་མདོ་དང་དེ་གི་རྗེས་འབྲང་མཁས་པ་དེ་ཚུ་གིས་གསུངས་བཞག་པའི་གི་བསྟན་བཅོས་ཨ་ནི་དེ་ཚུ་ལུ་ཐོས་པ་དང་བསམ་པ་ད་དེ་སྦེ་འབད་དགོ་ཟེར་གསུངསམ་མས་ད་ན། འདི་དང་སངས་རྒྱས་བཀའ་སྩལ་གཞན། མདོ་སྡེ་བཀླགས་ནས་ཤེས་པར་བྱ། ཟེར། ད་བྱང་ཆུབ་སེམས་དཔའི་གི་སྡོམ་པའི་གི་བསླབ་བྱ་འབད་བཏུབ་ག་ཅི་ན་འབད་མ་བཏུབ་ག་ཅི་ན། ཨ་ནི་དེ་ཚུ་དེ་སྤྱོད་འཇུག་གི་གཞུང་འདི་དང་སངས་རྒྱས་བཅོམ་ལྡན་འདས་ཀྱིས་བཀའ་སྩལ་བ་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་མདོ་སྡེ་གི་རིམ་པ་དེ་ཚུ་མར་ལྷག་ཞིནམ་ལས་ཏེ་ད་བྱང་ཆུབ་སེམས་དཔའི་གི་བསླབ་བྱ་གི་སྐོར་དེ་ཤེསཔ་སྦེ་འབད་དགོ་ཟེར་གསུངསམ་མས། མདོ་སྡེ་བཀླགས་ནས་ཤེས་པར་བྱ། ཨ་ནི་མདོ་དེ་ཚུ་རང་གིས་མར་ལྷག་ཞིནམ་ལས་ཏེ་ཤེསཔ་སྦེ་འབད་དགོ་ཟེར་གསུངསམ་མས། མདོ་སྡེ་རྣམས་ལས་བསླབ་པ་སྣང་། དེ་བས་མདོ་སྡེ་བཀླག་པར་བྱ། ག་ཅི་སྦེ་ཟེརཝ་ད་ལུ་མདོ་སྡེ་གི་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་མདོ་དེ་ཚུ་གི་ནང་ན་ལས་ད་བསླབ་བྱ་གི་སྐོར་དེ་ལེ་ཤ་ཅིག་ཐོན་ནི་ཡོད། བསླབ་བྱ་གི་སྐོར་དེ་ལེ་ཤ་ཅིག་མཐོང་ནི་ཡོད། དེ་འབད་ནི་དེ་གིས་དེ་བས་དེ་འབད་ནི་དེ་གིས་མདོ་སྡེ་བཀླག་པར་བྱ། སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་མདོ་དེ་ཚུ་དེ་ལེགས་ཤོམ་སྦེ་མར་ལྷག་ཐོས་པ་དང་བསམ་པ་འབད་དགོ་ཟེར་གསུངསམ་མས། ནམ་མཁའི་སྙིང་པོའི་མདོ་སྡེ་ནི། ཐོག་མ་ཉིད་དུ་བལྟ་བར་བྱ། ཟེར་གང་ལས་ད་རུང་ཡང་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་མདོ་ལེ་ཤ་ཅིག་ཡོད་པའི་གི་གྲས་ལས་ནམ་མཁའི་སྙིང་པོ་གི་མདོ་ཟེར་མི་ཅིག་ཡོད་གསུངསམ་མས། ཨ་ནི་འདི་དང་ཤོས་བལྟ་དགོ་ཟེར་གསུངསམ་མས། ག་ཅི་སྦེ་ཟེརཝ་ད་ལུ་ནམ་མཁའི་སྙིང་པོ་གི་མདོ་གི་ནང་ན་ལུ་ཏེ་ད་བྱང་ཆུབ་སེམས་དཔའི་གི་བསླབ་བྱ་གི་སྐོར་དེ་ཁ་གསལ་བ་རྒྱས་ཤིང་རྒྱས་པ་ཅིག་དེ་སྦེ་ཐོན་ནི་ཡོད་དོ། དེ་འབད་ནི་དེ་གིས་མདོ་ལེ་ཤ་ཅིག་ཡོད་པའི་ནང་ན་ལས་ནམ་མཁའི་སྙིང་པོ་གི་མདོ་ཟེར་མི་དེ་ང་བཅས་ཀྱིས་བལྟ་དགོཔ་ཨིན་གསུངསམ་མས། ག་ཅི་གི་དོན་ལུ་བྱང་ཆུབ་སེམས་དཔའི་གི་སྡོམ་པའི་གི་བསླབ་བྱ་གི་སྐོར་དེ་ལེགས་ཤོམ་སྦེ་ཤེས་ནི་གི་དོན་ལུ་ཏེ་ནམ་མཁའི་སྙིང་པོ་གི་མདོ་སྡེ་དེ་དང་ཤོས་ར་ཨ་ནི་བལྟ་དགོ་ཟེར་གསུངསམ་མས། གང་ཕྱིར་རྟག་ཏུ་སྤྱད་པ་ནི། དེ་ལ་རྒྱ་ཆེར་རབ་བསྟེན་པས། བསླབ་པ་ཀུན་ལས་བཏུས་པ་ཡང་། ངེས་པར་ཡང་དང་ཡང་དུ་བལྟ། ཟེར་བ་ཅིན་རྒྱུ་མཚན་ག་ཅི་སྦེ་གང་ཕྱིར་ཟེར་བ་ཅིན་རྒྱུ་མཚན་གང་གི་ཕྱིར་ན་རྟག་ཏུ་སྤྱད་པ་ནི་ཟེར་གང་ལས། བྱང་ཆུབ་སེམས་དཔའ་ཅིག་ཨིན་པ་ཅིན་དེ་ལས་དུས་དང་རྣམ་པ་ཀུན་ཏུ་འབད་བཏུབ་ག་ཅི་ན་འབད་མ་བཏུབ་ག་ཅི་ན་བྱ་བ་འབད་དགོ་གི་རིགས་ག་ཅི་ན་བྱ་བ་འབད་མ་དགོ་གི་རིགས་ག་ཅི་ཨིན་ན། དེ་ལས་རྒྱ་ཆེར་རབ་བསྟེན་པས་ཟེར་གང་ལས་ད་ནམ་མཁའི་སྙིང་པོ་གི་མདོ་སྡེ་དེ་ཚུ་གི་ནང་ན་ལུ་རྒྱ་ཆེན་པོ་རྒྱས་ཤིང་རྒྱས་པ་སྦེ་ལེགས་ཤོམ་སྦེ་བསྟན་ནི་ཡོད་གསུངསམ་མས། རབ་བསྟེན་པས། དེ་འབད་ནི་དེ་གིས་ནམ་མཁའི་སྙིང་པོ་གི་མདོ་དེ་ཚུ་ལེགས་ཤོམ་སྦེ་ལྷག་དགོ་ཟེར་གསུངསམ་མས། དེ་བཟུམ་སྦེ་བསླབ་པ་ཀུན་ལས་བཏུས་པ་ཡང་། ངེས་པར་ཡང་དང་ཡང་དུ་བལྟ། ཟེར་བ་ཅིན་ད་བསླབ་པ་ཀུན་ལས་བཏུས་པ་ཟེར་མི་ཅིག་ཡོད། དཔེ་ཆ་ཅིག་ཨིན། བསྟན་བཅོས་ཅིག་ཨིན། ཨ་ནི་ག་གིས་མཛད་མཛདཔ་སྨོ་ཟེར་བ་ཅིན་རྒྱལ་སྲས་ཆེན་པོ་ཞི་བ་ལྷ་གིས། རྒྱལ་སྲས་ཆེན་པོ་ཞི་བ་ལྷ་ཁོ་ར་གིས་མཛད་བཞག་པའི་གི་སྤྱོད་འཇུག་སྤྱོད་འཇུག་ཟེར་མི་དཔེ་ཆ་གཅིག། དེ་ལས་བསླབ་བཏུས་ཟེར་མི་གཅིག། མདོ་བཏུས་ཟེར་མི་གཅིག་གསུམ་ཡོད། ཨ་ནི་བསླབ་བཏུས་ཀྱི་ནང་ན་ལུ་ཡང་བྱང་ཆུབ་སེམས་དཔའི་གི་སྡོམ་པའི་གི་བསླབ་བྱ་གི་སྐོར་དེ་རྒྱས་ཤིང་རྒྱས་པ་ཅིག་ཏེ་དེ་སྦེ་ཐོན་ནི་ཡོདཔ་ཨིན་པས་ཟེར་ཞུ་ནི་ལགས། བསླབ་པ་ཀུན་ལས་བཏུས་པ། ད་བསླབ་པ་ཀུན་ལས་བཏུས་པ་ཟེར་ག་ལས་བྱང་ཆུབ་སེམས་དཔའི་གི་བསླབ་བྱ་གི་སྐོར་ཟེར་ན་ཡང་འདྲ། གང་ལྟར་ད་སྡོམ་པའི་གི་སྐོར། བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ་ཟེར། བསླབ་པ་ཏིང་ངེ་འཛིན་གྱི་བསླབ་པ། ཨ་ནི་བསླབ་པ་གསུམ་གྱི་སྐོར་ག་ར་རྒྱས་ཤིང་རྒྱས་པ་ཅིག་ད་བསླབ་བཏུས་ཀྱི་ནང་ན་ལུ་དེ་སྦེ་ཐོན་ནི་ཡོདཔ་ཨིན་པས། དེ་འབད་ནི་དེ་གིས་ ད་ཨ་ནི་བསླབ་པ་གསུམ་གྱི་སྐོར་ཟེར་ན་ཡང་འདྲ། ཡང་ཅིན་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས། ཨ་ནི་འདི་ཚུ་སྐོར་འདི་ལེགས་ཤོམ་སྦེ་ཤེས་དགོ་པ་ཅིན་ད་རྒྱལ་སྲས་ཆེན་པོ་ཞི་བ་ལྷ་གིས་མཛད་བཞག་པའི་གི་བསླབ་པ་ཀུན་ལས་བཏུས་པ་ཟེར་མི་གི་བསྟན་བཅོས་འདི་ཡང་ཡང་ནས་ཡང་དུ་ངེས་པར་དུ་མར་ཀློག་དགོ་ཟེར་གསུངས་མས། ཡང་ན་རེ་ཞིག་མདོར་བསྡུས་པའི། མདོ་རྣམས་ཀུན་ལས་བཏུས་པ་ལྟ། ཡང་ཅིན་ད་བསླབ་པ་ཀུན་ལས་བཏུས་པ་འདི་གནམ་མེད་ས་མེད་རྒྱས་དྲགས་ཞིནམ་ལས་ལྟ་མི་ཚུགས་པས་ཟེར་བ་ཅིན་ཚིག་དང་དོན་གཉིས་ཆ་ར་ཚུར་མདོར་བསྡུས་ཏེ་གི་ཡོད་པའི་གི་རྒྱལ་སྲས་ཆེན་པོ་ཞི་བ་ལྷ་ཁོ་ར་གིས་མཛད་བཞག་པའི་གི་མདོ་རྣམས་ཀུན་ལས་བཏུས་པ་ལྟ་ཟེར་བ་ཅིན་ཨ་ནི་མདོ་སྡེ་ཀུན་ལས་བཏུས་པ་ཟེར་མི་འདི་ལྟ་ད། ཨ་ནི་གི་ནང་ན་ལུ་ཡང་ཏེ་ད་བསླབ་བྱ་གི་སྐོར་འདི་ཐོན་ནི་ཡོད། དེ་འབད་ནི་དེ་གིས་དཔེ་ཆ་ཨ་ནི་འདི་ཚུ་ལྟ་དགོ་ཟེར་གསུངས། ཡང་འཕགས་པ་ཀླུ་སྒྲུབ་ཀྱིས་མཛད་པའི། གཉིས་པོ་ཡང་འབད་པས་བལྟ་བར་བྱ། ཡང་ཅིན་མགོན་པོ་ཀླུ་སྒྲུབ། འཕགས་པ་མགོན་པོ་ཀླུ་སྒྲུབ་ཀྱིས་མཛད་བཞག་པའི་གི་གཉིས་པོའང་ཟེར་བ་ཅིན་བསླབ་པ་ཀུན་བཏུས་དང་མདོ་སྡེ་ཀུན་བཏུས། ད་མིང་ཅོག་ར་གཅིག་སྦེ་ཡོད། རྒྱལ་སྲས་ཆེན་པོ་ཞི་བ་ལྷ་གིས་ཡང་བསླབ་བཏུས་དང་མདོ་བཏུས་ཟེར་གཉིས་ཡོད། དེ་བཟུམ་སྦེ་གི་མགོན་པོ་ཀླུ་སྒྲུབ་ཀྱིས་མཛད་བཞག་པའི་གི་བསླབ་བཏུས་དང་མདོ་བཏུས་ཟེར་གཉིས་ཡོད། ཨ་ནི་གཉིས་ཆ་ར་འབད་པས་བལྟ་བར་བྱ། བརྩོན་འགྲུས་ཆེན་པོ་གི་ཐོག་ལས་སྤྲོ་བ་གི་ཐོག་ལས་འབད་ཞིནམ་ལས་ཨ་ནི་སློབ་དཔོན་ཀླུ་སྒྲུབ་ཀྱིས་མཛད་བཞག་པའི་གི་བསླབ་བཏུས་དང་མདོ་བཏུས་ཟེར་མི་འདི་ཚུ་ཡང་ལྟ་དགོ་ཟེར་གསུངས་མས། འོང་ཡ། གཉིས་པོ་ཡང་འབད་པས་བལྟ་བར་བྱ། གང་ལས་གང་ནི་མ་བཀག་པ། དེ་ནི་སྤྱད་པར་བྱ་བ་སྟེ། མདོར་བསྡུ་ན། གང་ལས་ཟེར་བ་ཅིན་སངས་རྒྱས་བཅོམ་ལྡན་འདས་ཀྱི་མདོ་སྡེ་གང་ལས། དེའི་རྗེས་འབྲང་རྣམས་ཀྱིས་གསུངས་པའི་གི་བསྟན་བཅོས་གང་ལས། གང་ནི་མ་བཀག་པ་ཟེར་བ་ཅིན་བྱ་བ་ག་ཅི་མ་བཀག་སྨོ། འདི་འབད་མི་ཆོག་ཟེར་མ་བཀག་པ་བཞག་སྟེ་ཡོད་མི་དེ་འབད་དགོ་ཟེར་གསུངས་མས། གང་ལས་གང་ནི་མ་བཀག་པ། དེ་ནི་སྤྱད་པར་བྱ་བ་སྟེ་གསུངས་མས་མེན་ན། མདོ་སྡེ་གང་ལས། གང་ནི་ཟེར་བ་ཅིན་བྱ་བ་གང་ནི། མ་བཀག་པ་ཟེར་བ་ཅིན་འབད་མི་ཆོག་ཟེར་སངས་རྒྱས་བཅོམ་ལྡན་འདས་ཀྱིས་བཀག་མ་བཞག་པ། དེ་ནི་སྤྱད་པར་བྱ་བ་སྟེ། ཨ་ནི་གི་རིགས་འདི་ཚུ་ལ་འབད་དགོ། འབད་བ་ཅིན་བཏུབ་ཟེར་གསུངས་མས། ད་བཀག་བཞག་མི་འདི་འབད་ནི་མི་འོང་། སངས་རྒྱས་བཅོམ་ལྡན་འདས་ཀྱིས་འདི་འབད་མི་ཆོག་ཟེར་བཀག་བཞག་མི་གི་རིགས་འདི་འབད་མ་ཆོགཔ་ཨིན། བཀག་མ་བཞག་མི་གི་རིགས་འདི་འབད་ད་བ་ཅིན་བཏུབ་ཟེར་གསུངས་མས། འཇིག་རྟེན་སེམས་ནི་བསྲུང་བའི་ཕྱིར། བསླབ་པ་མཐོང་ནས་ཡང་དག་སྤྱོད་ཟེར་གང་ལས། ད་འཇིག་རྟེན་པའི་གི་སེམས་འདི་ཚུ་ད་བསྲུང་བའི་གི་ཕྱིར་ཟེར་ན་ནི་འཇིག་རྟེན་པའི་གི་སེམས་མ་དད་པ་འགྱུར་བའི་གི་སྤྱོད་པ་ཨ་ནི་འདི་ཚུ་ལེགས་ཤོམ་སྦེ་བསྲུང་ནི་གི་དོན། མདོར་ན་འཇིག་རྟེན་པ་འདི་ཚུ་དད་པ་ལོག་ཏུ་མི་བཅུག་ནི་གི་དོན་ལུ། འཇིག་རྟེན་སེམས་ནི་བསྲུང་བའི་ཕྱིར་ཟེར་བ་ཅིན་འཇིག་རྟེན་པའི་གི་སེམས་ལུ་ཡང་རང་ལུ་བལྟ་ཞིནམ་ལས་དད་པ་ལོག་ཏུ་མི་བཅུག་ནི་གི་དོན་ལུ་དམིགས་ཞིནམ་ལས་བསླབ་པ་མཐོང་ནས་ཡང་དག་སྤྱོད་ཟེར་བ་ཅིན་ད་འབད་དགོ་པའི་རིགས་ག་ཅི་ཨིན་པས། འབད་མ་དགོ་པའི་རིགས་ག་ཅི་ཨིན་པས། ཨ་ནི་འདི་ཚུ་མཐོང་ནས་ཟེར་བ་ཅིན་རང་གིས་ལེགས་ཤོམ་སྦེ་ཤེས་ཞིནམ་ལས་ཟེརཝ་མས། ལེགས་ཤོམ་སྦེ་ཤེས་ཞིནམ་ལས་ཡང་དག་སྤྱད་ཟེར་བ་ལེགས་ཤོམ་སྦེ་ཉམས་སུ་བླང་དགོ། ལེགས་ཤོམ་སྦེ་ལག་བསྟར་འབད་དགོ་ཟེར་གསུངས་མས། མདོར་ན་འཇིག་རྟེན་པའི་གི་སེམས་ལུ་ཡང་མ་དད་པ་དད་པ་ལོག་པའི་གི་སྤྱོད་པ་མ་ཡིན་པ། དད་པ་ལོག་ཏུ་མ་བཅུག་ནི་གི་དོན་ལུ་འབད་ཞིནམ་ལས་ད་རང་བྱང་ཆུབ་སེམས་དཔའ་ཨིན་པ་ཅིན་བྱང་ཆུབ་སེམས་དཔའི་གི་བསླབ་བྱ་ག་ཅི་ཨིན་པས། ཨ་ནི་ཀྲིག་ཀྲི་སྦེ་བསྲུང་དགོ། རང་དགེ་ཚུལ་ཨིན་པ་ཅིན་དགེ་ཚུལ་གྱི་བསླབ་བྱ་དེ་ཚུ་ཀྲིག་ཀྲི་བསྲུང་དགོ། རང་དགེ་བསྙེན་ཨིན་པ་ཅིན་དགེ་བསྙེན་གྱི་བསླབ་བྱ་ཀྲིག་ཀྲི་བསྲུང་དགོ། རང་བསྙེན་རྫོགས་ཨིན་པ་ཅིན་བསྙེན་རྫོགས་ཀྱི་བསླབ་བྱ་དེ་ཚུ་ཀྲིག་ཀྲི་བསྲུང་དགོ། རང་རབ་བྱུང་ཅིག་ཨིན་པ་ཅིན་རབ་བྱུང་གི་སྤྱོད་པ་དེ་ཚུ་ལེགས་ཤོམ་སྦེ་བསྲུང་དགོ། རང་སྔགས་འཆང་པ་ཅིག་ཨིན་པ་ཅིན་སྔགས་འཆང་གི་བསླབ་བྱ་དེ་ཚུ་ལེགས་ཤོམ་སྦེ་བསྲུང་དགོ་ཟེར་གསུངས་མས། ད་ཨ་ནེ་སྦེ་མེན་པར་འབད་ཞིནམ་ལས་སྔགས་འཆང་ཨིན་ཟེར་སླབ་ཞིནམ་ལས་སྔགས་འཆང་གི་སྤྱོད་པ་དེ་མ་འབད། སྔགས་འཆང་གི་བསླབ་བྱ་དེ་མ་བསྲུང་། དགེ་ཚུལ་ཨིན་ཟེར་སླབ་ཞིནམ་ལས་དགེ་ཚུལ་གྱི་སྤྱོད་པ་དེ་མ་སྤང་། དགེ་ཚུལ་གྱི་བསླབ་བྱ་དེ་མ་བསྲུང་། དེ་ལས་དགེ་བསྙེན་ཨིན་ཟེར་སླབ་ཞིནམ་ལས་དགེ་བསྙེན་གྱི་བསླབ་བྱ་དེ་ཚུ་མ་བསྲུང་། འོ་ཡ། དེ་ལས་བྱང་ཆུབ་སེམས་དཔའ་ཨིན་ཟེར་སླབ་ཞིནམ་ལས་བྱང་ཆུབ་སེམས་དཔའི་གི་བསླབ་བྱ་དེ་མ་བསྲུང་། བསྙེན་རྫོགས་ཨིན་ཞིནམ་ལས་བསྙེན་རྫོགས་ཀྱི་སྡོམ་པ་གི་བསླབ་བྱ་དེ་ཚུ་མ་བསྲུང་། རབ་ཏུ་བྱུང་བ་ཨིན་ཟེར་སླབ་ཞིནམ་ལས་རབ་བྱུང་གི་བསླབ་བྱ་དེ་ཚུ་མ་བསྲུང་དོ་བཟུམ་ཅིག་འབད་བ་ཅིན་དེ་ལས་འཇིག་རྟེན་པའི་གི་སེམས་ལུ་ཡང་དད་པ་ལོག་ནི་གི་ཉེན་ཁ་ཡོད་ཟེར། ཨ་ནེ་སྦེ་ཡར་སོཔ་དོ་བཟུམ་ཅིག་འབད་བ་ཅིན་ཏེ་ད་དམ་པའི་གི་ཆོས་ལུ་ལོག་ལྟ་སྐྱེ། དམ་པའི་ཆོས་ལུ་ལོག་ལྟ་སྐྱེ་བ་དེ་ལས་བརྟེན་ཏེ་དེ་ལས་ལྷགཔ་ཅིག་ཉེས་པ་མེད་ཟེར་གསུངས་ཏེ་ཡོད། དེ་འབདཝ་ལུ་བརྟེན་ཏེ་ད་འཇིག་རྟེན་པའི་གི་སེམས་ལུ་ཡང་དད་པ་ལོག་ཏུ་མི་བཅུག་ནི་གི་དོན་ལུ་ཡང་རང་ལུ་འགན་ཁུར་ཡོད་མི་གི་ཀྲིག་ཀྲི་ཀྲིག་ཀྲི་བསྲུང་དགོ་ཟེར། རང་དགེ་ཚུལ་ཨིན་པ་ཅིན་དགེ་ཚུལ་གྱི་སྤང་བྱ་རགས་པ་བཅུ་ཟེར་བ་དང་། དེ་ལས་དགེ་བསྙེན་ཨིན་པ་ཅིན་དགེ་བསྙེན་གྱི་བསླབ་བྱ་ལྔ་ཟེར་བ་དང་། དེ་བཟུམ་སྦེ་ཏེ་ད་བསྙེན་རྫོགས་ཨིན་པ་ཅིན་ ཏེ་ད་དགེ་སློང་ཕ་དང་མ་ཟེར་ད་རུང་འདུལ་ཁྲིམས་250ལ་སོགས་པ་360ལ་སོགས་པ་ཡོད། དེ་ཚུ་ཏེ་མ་ཏིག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 ་སྦེ་བསྲུང་དགོ་ཟེར་གསུངས་མས། ད་དེ་བཟུམ་སྦེ་གི་བྱང་ཆུབ་སེམས་དཔའ་ཨིན་པ་ཅིན་རྩ་ལྟུང་18ཟེར་མི་དེ་བསྲུང་ནི་ཡོད། དེ་བཟུམ་སྦེ་གི་སྔགས་འཆང་པ་ཨིན་པ་ཅིན་རྩ་ལྟུང་14ཟེར་མི་གི་བསླབ་བྱ་དེ་ཚུ་བསྲུང་ནི་ཡོད། དེ་ཚུ་ཏིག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 ་སྦེ་ཏེ་བསྲུང་སྟེ་གི་སྦེ་འགྱོ་དགོཔ་དེ་གལ་ཆེ་ཟེར་གསུངས་མས། འཇིག་རྟེན་སེམས་ནི་བསྲུང་བའི་ཕྱིར། བསླབ་པ་མཐོང་ནས་ཡང་དག་སྤྱོད། ཟེར། འོང་ཡ། ད་ཨ་ནེམ་ཅིག་གིས་སློབ་ཚུལ་བཤད་པའི་དོན་དུ་མདོ་སོགས་ལྟ་བ་ཟེར་མི་དེ་ཞུ་ཚར་ཡི་ལགས། ད་གསུམ་པ་ཤེས་བཞིན་བསྲུང་བའི་མཚན་ཉིད་མདོར་བསྡུས་ཏེ་བསྟན་པ་ཟེར་མི་དེ་ཨིན། ད་གསུམ་པ་དེ་ག་ཏེ་ལུ་འཕྲོས་འོང་ཡི་ཟེར་བ་ཅིན་ཡར་ལུ། ཤེས་བཞིན་བསྲུང་བའི་གི་ཐབས་ལུ་ཡ། ཤེས་བཞིན་བྱ་བའི་སྔོན་དུ་བཏང་བ་དང་། ལྷན་ཅིག་འཇུག་པར་བྱ་བ་དང་། ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་དོན་ཚན་གསུམ་ཡོདཔ་སྨོ། དོན་ཚན་གསུམ་ཡོད་ས་ལས་ཨ་ནི་གསུམ་པ། ད་ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་མི་དེ་ཨིན། ད་ལྷན་ཅིག་འཇུག་པར་བྱ་བ་ཟེར་མི་གི་ས་བཅད་དེ་ཨ་ནེམ་ཅིག་གི་ནང་འཁོད་ནང་ལུ་མཇུག་བསྡུ་རྒྱུ་ཨིན་ལགས། ཤེས་བཞིན་བསྲུང་བའི་ཐབས་ལུ། ཤེས་བཞིན་བྱ་བའི་སྔོན་དུ་བཏང་བ། ལྷན་ཅིག་འཇུག་པར་བྱ་བ། ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་དོན་ཚན་གསུམ་ཡོད་ས་ལས། ད་མང་ཆེ་ཤོས་དེ་ལྷན་ཅིག་འཇུག་པར་བྱ་བ་ཟེར་མི་གི་ནང་ན་ལུ་སྟོནམ་མས་པ་སྨོ། ཤེས་བཞིན་དེ་ལུས་ངག་ཡིད་གསུམ་གྱི་སྤྱོད་པ་དང་གཅིག་ཁར་ལུ་ནམ་རྒྱུན་དུ་དགོ་ཟེར་མི་གི་ཐོག་ལས་འབད་ཞིནམ་ལས་རྒྱས་ཤིང་རྒྱས་པ་ཅིག་ཤེས་བཞིན་གྱི་སྐོར་དེ་མར་སྟོན་ཚར་ཡི་ཟེར་ཞུ་ནི་ལགས། ད་ཤེས་བཞིན་བསྲུང་ཐངས་ཀྱི་སྐོར་དེ་རྒྱས་ཤིང་རྒྱས་པ་སྦེ་ཞུ་ཚར་ཡི། ད་ཤེས་བཞིན་བསྲུང་བའི་མཚན་ཉིད་བསྡུས་ཏེ་བསྟན་པ་ཟེར་ག་ལས། ཤེས་བཞིན་བསྲུང་ཟེར་མི་དེ་དོན་དག་ཚུ་མདོར་བསྡུས་ཏེ་གི་བསྟན་པ་ཅིན་ཟེར་བའི་དོན་དག་ཨིན། ཤེས་བཞིན་བསྲུང་བའི་མཚན་ཉིད་མདོར་བསྡུས་ཏེ་བསྟན་པ་ཟེར་བ་ཅིན། ཤེས་བཞིན་བསྲུང་ཟེར་མི་གི་དོན་དག་དེ་ཚུ་མདོར་བསྡུས་ཞིནམ་ལས་སྟོན་པ་ཅིན་ཟེརཝ་མས། དེ་སྟོན་པའི་གི་གཞུང་དག་ན། ལུས་དང་སེམས་ཀྱི་གནས་སྐབས་ལ། ཡང་དང་ཡང་དུ་བརྟག་བྱ་བ། དེ་ཉིད་ཁོ་ན་མདོར་ན་ནི། ཤེས་བཞིན་བསྲུང་བའི་མཚན་ཉིད་དོ། གསུངས་མས། ད་ཤེས་བཞིན་བསྲུང་བ་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེརཝ་ད་ལུ། ལུས་དང་སེམས་ཀྱི་གནས་སྐབས་ལ་ཡང་དང་ཡང་དུ་བརྟག་བྱ་བ་དེ་ཉིད་ཟེར་ད་ཨ་ནེམ་ཅིག་གི་ནང་འཁོད་ནང་སྟོནམ་མས། ཤེས་བཞིན་བསྲུང་ཤེས་བཞིན་བསྲུང་ཟེར་མི་དེ་ག་ཅི་བཟུམ་ཅིག་ལུ་སླབ་སྨོ་ཟེརཝ་ད་ལུ། ལུས་དང་སེམས་ཀྱི་གནས་སྐབས་ཟེར་བ་ཅིན། ལུས་ཀྱི་བྱ་བ་ག་ཅི་འབད་དོ་ག། སེམས་ཀྱི་མནོ་བསམ་ག་ཅི་བཏང་དོ་ག། སེམས་ཀྱི་ལཱ་ག་ཅི་ར་འབད་དོ་ག། ཨ་ནི་གི་དུས་ཚོད་འདི་ལུ་ཏིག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 ་སྦེ་ཕར་དཔྱད་པ་ཡང་ཡང་བཏང་སྡོད་པ་ཅིན་ཨ་ནི་འདི་ཤེས་བཞིན་བསྲུང་ཟེར་བའི་གི་དོན་དག་འདི་ཨ་ནི་ཨིན་ཟེར་གསུངསམ་མས། ཧ་གོ་ཡི་ག། ལུས་ཀྱི་བྱ་བ་ག་ཅི་འབདཝ་མས། སེམས་ཀྱི་བྱ་བ་ག་ཅི་འབདཝ་མས། ཨ་ནི་འདི་ལུ་ཡ་ཡང་ནས་ཡང་དུ་ལོག་ཅི་ལོག་ཅི་སྦེ་དཔྱད་པ་བཏང་སྟེ་གི་ཡར་སོ་དྲགས་བཟུམ་ཅིག་འབད་བ་ཅིན་ཏེ་ཤེས་བཞིན་བསྲུང་ཟེར་རུང་ཡང་ཨ་ནི་ཨིན་ཟེར་གསུངསམ་མས། དེ་ཉིད་ཁོ་ན་མདོར་ན་ནི། ཤེས་བཞིན་བསྲུང་བའི་མཚན་ཉིད་དོ། ཨ་ནི་དེ་ཚུ་མདོར་བསྡུས་བཞག་པ་ཅིན་ཤེས་བཞིན་བསྲུང་ཟེར་བའི་གི་དོན་དག་དེ་ཡང་ཨ་ནི་ཨིན་ཟེར་གསུངསམ་མས། དེ་ལས་ལྷགཔ་ཅིག་ཤེས་བཞིན་བསྲུང་ཟེར་དམིགས་བསལ་ཅིག་ག་ནི་ཡང་མེད། མདོར་ན་ཤེས་བཞིན་བསྲུང་ཟེར་མི་དེ་ལུས་ཀྱི་བྱ་བ་དང་སེམས་ཀྱི་བྱ་བ་གཉིས་ཀྱི་ཐོག་ལུ་བསྲུང་དགོ། ད་ཡང་ཅིན་ཕར་ད་ལུས་ངག་ཡིད་གསུམ་གྱི་བྱ་བ་ཟེར། མདོར་ཅིག་ད་ངག་གི་བྱ་བ་དེ་ལུས་ཀྱི་བྱ་བ་ནང་ལུ་ཚུད་བཞག་པས། དེ་འབད་ནི་དེ་གིས་ལུས་དང་སེམས་ཀྱི་བྱ་བ་ཟེར་ན་དཔེ་ཆ་ནང་འབདཝ་ད་ཨིན་རུང་ཡང་མདོར་བསྡུ་བ་ཅིན་ལུས་ངག་ཡིད་གསུམ་གྱི་བྱ་བ། ལུས་ངག་ཡིད་གསུམ་གྱི་ལཱ་ག་ཅི་ར་འབདཝ་མས་ག་དེ་ལུ་ཡང་དཔྱད་པ་ཏིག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 ་སྦེ་ཡང་ནས་ཡང་དུ་བཏང་བ་ཅིན་ཏེ་ཤེས་བཞིན་བསྲུང་ཟེར་རུང་ཡང་དོན་དག་ཨ་ནི་ར་ཨིན། དེ་ལས་ལྷག་སུ་གྱུར་པ་མེད་ཟེར་གསུངསམ་མས། འོང་ཡ། ད་གསུམ་པ། དེ་དག་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར། ད་གསུམ་པ་དེ་རྩ་བའི་ས་བཅད་ག་ཏེ་ལུ་འཕྲོས་འོང་སྨོ། ཡ་རྩ་བའི་གི་ས་བཅད་ད་རྩ་བའི་གི་ས་བཅད་གསུམ་ཡོདཔ་སྨོ། ང་བཅས་ལེའུ་ལྔ་པ་ཤེས་བཞིན་བསྲུང་བ་བཤད་པ་དེ་ལ་ཡང་། བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ། དེ་དག་རང་གི་རྒྱུད་ལ་སྦྱར་བ་ལ་འབད་པར་གདམས་པ་ཟེར་དོན་ཚན་གསུམ་ཡོདཔ་སྨོ། ད་བསླབ་པ་བསྲུང་བའི་ཐབས་སུ་སེམས་བསྲུང་བ། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་བ་ཟེར་མི་དེ་ཞུ་ཚར་ཡི་ལགས། ད་དེ་དག་རང་གི་རྒྱུད་ལ་འབད་པར་གདམས་པ་ཟེར་ག་ལས་ད་བསླབ་པ་དང་དྲན་པ་དང་ཤེས་བཞིན་འདི་ཚུ་རང་གི་རྒྱུད་ལུ་ཡང་སྦྱར་དགོ་ཟེར་གསུངསམ་མས། ད་འདི་སྟོན་པའི་གི་གཞུང་དེ་ཨ་ན། ལུས་ཀྱིས་འདི་དག་སྤྱད་པར་བྱ། ཚིག་ཙམ་བརྗོད་པས་ཅི་ཞིག་འགྲུབ། སྨན་དཔྱད་བསླབ་པ་ཙམ་གྱིས་ནི། ནད་པ་དག་ལ་ཕན་འགྱུར་རམ། ཟེར། ད་ནི་ཤོ་ལོ་ཀ་གཅིག་གི་ནང་ན་ལུ། ད་བསླབ་པ་དང་ད་དྲན་པ་དང་ཤེས་བཞིན་དེ་ཚུ་རང་གི་རྒྱུད་ལུ་སྦྱར་དགོ་ཟེར་གསུངསམ་མས། ལུས་ཀྱིས་འདི་དག་སྤྱད་པར་བྱ་ཟེར་བ་ཅིན། ད་བྱང་ཆུབ་སེམས་དཔའི་གི་སྡོམ་པའི་གི་བསླབ་བྱ། ད་བསླབ་པ་བསྲུང་བའི་ཐབས་སུ་སེམས་བསྲུང་ནི། སེམས་བསྲུང་བའི་ཐབས་སུ་དྲན་ཤེས་བསྲུང་ནི་འདི་ཚུ། ཏེ་ད་མ་ཤེས་ཏེ་གི་སྦེ་ཧ་གོ་སྟེ་གི་སྦེ་བཞག་ནི་མེན་པར་འབད་ཞིནམ་ལས། ཏེ་ད་རང་གི་སེམས་ཀྱི་ཐོག་ལུ་ཧ་གོ་དང་པ། དེ་ལས་ལུས་ངག་ཡིད་གསུམ་གྱིས་ལག་བསྟར་འབད་དགོ་ཟེར། སེམས་ཀྱི་ཐོག་ལུ་བཞག་དགོ་མི་དེ་སེམས་ཀྱི་ཐོག་ལུ་ཀྲིག་ཀྲི་བཞག། ལུས་ཀྱིས་འབད་དགོ་པའི་རིགས་དེ་ཀྲིག་ཀྲི་འབད། ངག་གིས་འབད་དགོ་པའི་རིགས་དེ་ཀྲིག་ཀྲི་འབད་བ་ཅིན་དེ་ཀྲིག་ཀྲི་ཨིན་ཟེར་མས། ལུས་ཀྱིས་དེ་དག་སྤྱད་པར་ཚིག་ཙམ་བརྗོད་པས་ཅི་ཞིག་འགྲུབ། དེ་སྦེ་མེན་པར་འབད་ཞིནམ་ལས་ད་ཚིག་ཙམ་ཅིག་སླབ་སྡོད་པ་ཅིན་ག་ཅི་ཕན་ཐོགས་ཡོད་སྨོ། དཔེར་ན་བྱང་ཆུབ་སེམས་དཔའི་གི་བསླབ་བྱ་དེ་ཨ་ནི་སྦེ་ཡོད་ཟེར། དྲན་ཤེས་ཨ་ནི་སྦེ་བསྲུང་དགོ་ཟེར་ཁ་ལས་མར་སླབ་སྦེ་དོན་དག་ངོ་མ་དེ་དེ་དག་ལག་ལེན་མ་འཐབ་པ་ཅིན་ཕན་ཐོགས་ག་ཅི་ཡོད་སྨོ་ཟེར་གསུངསམ་མས། ཚིག་ཙམ་བརྗོད་པས་ཅི་ཞིག་འགྲུབ། ཚིག་ཙམ་ཅིག་མར་སླབ་བཞག་པ་ཅིན་ག་ཅི་ཕན་ཐོགས་ཡོད་སྨོ། ག་ནི་ཕན་ཐོགས་མེད། དཔེར་ན། སྨན་དཔྱད་བཀླགས་པ་ཙམ་གྱིས་ནི། ནད་པ་དག་ལ་ཕན་འགྱུར་རམ། ཟེར་ག་ལས་སྨན་དཔྱད་ཟེར་བ་ཅིན་ད་ང་བཅས་ནང་པ་དྲུང་འཚོ་གི་ལོ་རྒྱུས་སྦེ་བཤད་པ་ཅིན་ཏེ་ནང་པའི་གི་སྨན་སྦྱངམ་ད་ལུ་ཏེ་ནང་པའི་གི་སྨན་གྱི་དཔེ་ཆ་ལེ་ཤ་ཡོདཔ་སྨོ། དཔེ་ཆ་ད་སྨན་གྱི་དཔེ་ཆ་ལེ་ཤ་ཡོདཔ་སྨོ། ད་ཨ་ནི་རུང་མི་ནདཔ་ཅིག་ད་ངེ་གི་གདོང་ཁར་འོངམ་ད་ལུ་ང་སྨན་པ་ཅིག་འབད་བ་ཅིན་ད་ནདཔ་འདི་གདོང་ཁ་ལུ་ཏེ་དཔེ་ཆ་ནང་ལུ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་མར་དཔེ་ཆ་འདི་ཀློག་བཞག་པ་ཅིན་ཏེ་ནདཔ་འདི་ལུ་ཕན་ཐོགས་ག་གསུངསམ་མས། ཕན་མི་ཐོགས་མེན་ན་གསུངསམ་མས། ནདཔ་ལུ་ཕན་དགོ་པ་ཅིན་དང་པ་ནདཔ་སྨན་བཅོས་འབད་བའི་གི་སྐོར་འབད་ཐངས་ཀྱི་སྐོར་འདི་དཔེ་ཆ་ནང་ལུ་གསུངས་བཞག་མི་དེ་ལེགས་ཤོམ་སྦེ་ཤེས། ཤེས་པའི་གི་ཐོག་ལས་ལུས་ངག་ཡིད་གསུམ་གྱི་ཉམས་ལེན་ལག་བསྟར་ཅིག་འཐབ་འགྱོ་བ་ཅིན་ཏེ་ནད་པ་འདི་ལུ་ཕན་ཐོགས་ཟེར་མས་ནདཔ་འདི་ལུ། འདི་མེན་པར་འབད་ཞིནམ་ལས་ནཝ་ད་ལུ་ཏེ་སྨན་བཅོས་འབད་ཐངས་ཀྱི་སྐོར་གྱི་དཔེ་ཆ་འདི་མར་ལྷབ་བཞག་པ་ཅིན་ཀློག་བཞག་པ་ཅིན་ཕན་ཐོགས་ག། ཕན་མི་ཐོགས་ཟེར་མས། དཔེ་འདི་བཟུམ་སྦེ་བྱང་ཆུབ་སེམས་དཔའི་གི་བསླབ་བྱ་འདི་ཚུ་ཨ་ནི་སྦེ་ཡོད་ཨ་ནི་སྦེ་ཡོད་ཟེར་ཁ་ལས་སླབ་བཞག་པ་ཙམ་ཅིག་གིས་ཕན་ཐོགས་ག། ཕན་མི་ཐོགས་ཟེར། དེ་འབད་ནི་དེ་གིས་ལུས་ངག་ཡིད་གསུམ་གྱིས་ལག་བསྟར་འབད་དགོ། ལག་ལེན་འཐབ་དགོ། རང་གི་རྒྱུད་ལུ་སྦྱར་དགོ་ཟེར་གསུངསམ་མས། དེ་འབད་ནི་དེ་གིས་དང་པ་དཔེ་ཆ་འདི་ཐོས་དགོ། དེ་ལས་བསམ་དགོ། དེ་ལས་སྒོམ་དགོ། ད་ཨ་ནི་སྒོམ་པ་དེ་རང་གི་རྒྱུད་ལུ་སྦྱར་ཟེར་མི་དེ་ཨ་ནི་ཨིན་ལགས། ད་ཨ་ནི་བཟུམ་སྦེ་བྱང་ཆུབ་སེམས་དཔའི་གི་བསླབ་བྱ་དེ་ཚུ་ཡང་དང་པོ་ཐོས་དགོ། དེ་ལས་བསམ་དགོ། དེ་ལས་སྒོམ་རང་གི་རྒྱུད་ལུ་སྦྱར་ཏེ་གི་སྦེ་ལག་ལེན་འཐབ་འགྱོ་དགོ་ཟེར་ཞུ་ནི། སྒོམ་སྒོམ་ཟེར་རུང་ཡང་ལག་ལེན་འཐབ་ནི་དེ་ལག་ལེན་བསྟར་ནི་དེ་ཨིན་ལགས། ཏེ་ལག་ལེན་འཐབ་ཡར་སོང་པ་ཅིན་སྒོམ་ཟེར་རུང་ཡང་ཨ་ནི་རང་གི་རྒྱུད་ལུ་སྦྱར་ཟེར་ན་ཡང་ཨ་ནི་ཨིན། ཉམས་ལེན་ཟེར་ན་ཡང་ཨ་ནི་ཨིན་ལགས། དེ་ལས་ལོགས་སུ་གྱུར་པའི་གི་སྒོམ་ཟེར་དམིགས་བསལ་ག་ནི་ཡང་མེད། སྒོམ་ཟེརཝ་ད་ལུ་མིག་ཏོ་ཅིག་བཙུམ་སྦེ་མནོ་བསམ་དེ་འཛམ་བུ་གླིང་ཅིག་སྐོར་ར་རྐྱབ་སྡོད་མི་དེ་ལུ་སྒོམ་ཟེར་མནོ་དོ་འོང་། དེ་སྦེ་མེན། སྒོམ་ཟེར་མི་དེ་གཙོ་བོ་རང་གིས་འབད་དགོ་པའི་གི་རིགས་ཀྱི་ཐོག་ལུ་ཡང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 ་ལག་ལེན་འཐབ་སྟེ་གི་སྦེ་གོམས་གཤིས་ཚུད་བཅུག་ནི་དང་དེ་ལས་དེ་གི་ཐོག་ལུ་ཡང་ཉམས་ལེན་ཡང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 ་འབད་འགྱོ་ནི་དེ་ལུ་སྒོམ་ཟེར་ད་ཨ་ནི་སླབ་པའི་ངོ་མ་འབད་བ་ཅིན། དེ་འབདཝ་ད་རེས་ནངས་པ་དེ་སྒོམ་རྐྱབ་དོ་ཟེར་ཞིནམ་ལས་མིག་ཏོ་དེ་བཙུམ་ཨ་བུ་དེ་གསོ་བ་བཀལ། མནོ་བསམ་དེ་འཇིག་རྟེན་འཛམ་བུ་གླིང་སྐོར་ར་རྐྱབ་སྦེ་སྡོད་མི་དེ་ལེ་ཤ་ཡོད་སྨ་རེ། ཨ་ནི་བཟུམ་འབད་ནི་མི་འོང་། བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ལས་ཤེས་བཞིན་བསྲུང་བར་བྱ་བ་སྟེ་ལེའུ་སྟེ་ལྔ་པའོ། ཟེར། ད་བྱང་ཆུབ་སེམས་དཔའི་གི་སྤྱོད་པ་ལུ་འཇུག་ཚུལ་གྱི་སྐོར་སྟོན་པའི་གི་དཔེ་ཆ། སྤྱོད་འཇུག་ཆེན་པོ་འདི་ལུ་ཡང་ལེའུ་10 ཡོད་པའི་གི་གྲས་ལས་ཏེ་ཤེས་བཞིན་བསྲུང་བར་བྱ་བ་སྟེ་ལེའུ་ལྔ་པ་འདི་ཨ་ནེམ་ཅིག་གིས་མཇུག་བསྡུཝ་ཨིན་ཟེར་གསུངསམ་མས། ད་ང་བཅས་ཨ་ནེམ་ཅིག་གི་ནང་འཁོད་ནང་ལུ་ཏེ་ད་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་འདི་མཇུག་བསྡུ་ཚར་ཡི་ལགས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ན་བུ་གིས་ག་ཅི་མཁྱེན་དགོཔ་སྨོ་ཟེརཝ་ད་ལུ། བྱང་ཆུབ་སེམས་དཔའི་གི་བསླབ་པ་འདི་བསྲུང་དགོཔ་འདྲཝ་བཟུམ་ཅིག་འབད་བ་ཅིན་སེམས་འདི་བསྲུང་དགོ་པས་ཟེར་མི་ཅིག་ཤེས་དགོ། སེམས་འདི་བསྲུང་དགོ་པ་ཅིན་དྲན་པ་དང་ཤེས་བཞིན་འདི་བསྲུང་དགོ་པས་ཟེར་མི་འདི་ཤེས་དགོ། ད་ནི་དྲན་པ་དང་ཤེས་བཞིན་བསྲུངམ་ད་ལུ། ད་དྲན་པ་ཟེར་མི་འདི་ག་ཅི་སྨོ། ཤེས་བཞིན་ཟེར་མི་འདི་ག་ཅི་སྨོ། འདི་བསྲུངམ་ད་ལུ་ག་དེ་སྦེ་བསྲུང་ནི་སྨོ་ཟེར་མི་འདི་ཤེས་དགོ། ཨ་ནེམ་ཅིག་ཤེས་པ་ཅིན་ཏེ་ལེའུ་ལྔ་པ་འདི་ཤེས་འགྱོཝ་ཨིན་ཟེར་ཞུ་ནི་ལགས། ལེའུ་ལྔ་པ་གི་དོན་དག་བཅུད་དོན་འདི་དྲན་པ་དང་ཤེས་བཞིན་འདི་བསྲུང་ཐངས་ག་དེ་སྦེ་ཨིན་ན། དྲན་པ་དང་ཤེས་བཞིན་ཟེར་མི་འདི་ག་ཅི་བཟུམ་ཅིག་ལུ་སླབ་ཨིན་ན། ཨ་ནི་འདི་ཤེས་འགྱོ་བ་ཅིན་ཏེ་ད་ལེའུ་ལྔ་པ་ཤེས་བཞིན་བསྲུང་བའི་གི་ལེའུ་ཟེར་མི་འདི་ཧ་གོ་འགྱོཝ་ཨིན་ཟེར་ཞུ་ནི་ལགས། འོང་ཡ་ད་ཨ་ནེམ་ཅིག་གི་ནང་འཁོད་ནང་ལུ་ད་ལེའུ་ལྔ་པ་ཤེས་བཞིན་བསྲུང་བའི་ལེའུ་འདི་མཇུག་བསྡུ་ཚར་ཡི་ཟེར་ཞུ་ནི། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ན་བུ་གིས་ཡར་ལས་མར་འགོ་ལས་མར་ད་ལྟོ་ཚུན་ཚོད་ཀྱི་བར་ན་ལུ་ལེགས་ཤོམ་སྦེ་གསན་ལེགས་ཤོམ་སྦེ་གི་ཕྱག་དཔེ་གཟིགས་མནོ་བསམ་བཏང་སྦེ་ཡོདཔ་འདྲཝ་བཟུམ་ཅིག་འབད་བ་ཅིན་ཏེ་ང་བཅས་ཨ་ནེམ་ཅིག་གི་ནང་འཁོད་ནང་ལུ་ད་ཟླཝ་གཉིས་དེ་ཅིག་ཡར་སོ་ཡི་སྨོ། ཟླཝ་གཉིས་ཀྱི་ནང་འཁོད་ནང་ལུ་ཏེ་ད་སྤྱོད་འཇུག་གཞུང་ཆེན་མོ་གི་ལེའུ་10 ཡོད་ས་ལས་ལེའུ་ལྔ་པ་ཚུན་ཚོད་ཏེ་ན་བུ་གིས་ཐོས་བསམ་འབད་ཚར་ཡི་ཟེར་ཞུ་ནི་ལགས། ད་ནངས་པ་ལས་མར་འགོ་བཙུགས་ཏེ་གི་སྦེ་ཏེ་ལེའུ་དྲུག་པ་བཟོད་པའི་གི་ལེའུ་འདི་འགོ་བཙུགས་ནི་ལགས། ད་བཟོད་པའི་གི་ལེའུ་འདི་དེ་བས་ཀྱང་ ཏེ་གནམ་མེད་ས་མེད་ཀྱི་གལ་ཆེན་པོ་ཨིན། ཨ་ནི་འབད་ནི་དེ་གིས་ཏེ་ན་བུ་ག་ར་གིས་འབད་དེ་གིས་འབད་ས་ཅི་རུང་སྤྱོད་འཇུག་བཟོད་པའི་ལེའུ་འདི་ལུ་ཡང་དོ་སྣང་དམིགས་བསལ་ཅིག་བསྐྱེད། སྤྲོ་བ་དམིགས་བསལ་ཅིག་བསྐྱེད་ཞིནམ་ལས་ཐོས་པ་དང་བསམ་པ་མཛད་དེ་གིས་བཀའ་དྲིན་བསྐྱང་གནང་། བཟོད་པ་འདི་མེདཔ་བཟུམ་ཅིག་འབད་བ་ཅིན་རང་གི་མི་ཚེ་ནང་ལུ་ལཱ་ག་ཅི་ར་འབད་དེ་གིས་འབད་ས་ཅི་རུང་འགྲུབ་པ་དཔེ་མི་སྲིད་པས། དེ་འབད་ནི་དེ་གིས་ལཱ་ཆེ་ཆུང་ཆེ་ཆུང་ག་ཅི་ར་འབད་དེ་གིས་འབད་ས་ཅི་རུང་བཟོད་པ་ཟེར་མི་འདི་དགོ་ར་དགོ་པས། དེ་འབད་ནི་དེ་གིས་ད་བཟོད་པ་འདི་སྒོམ་ད་ལུ་ག་དེ་སྦེ་སྒོམ་ནི་ཨིན་ན། ད་ཨ་ནི་གི་ཐོག་ལས་ཏེ་བཟོད་པའི་གི་ལེའུ་གི་སྐབས་སུ་ལུ་རྒྱས་ཤིང་རྒྱས་པ་ཐོན་ནི་ཡོད། ཏེ་འདི་ཚུ་གི་ཐོག་ལུ་ཡང་ཏེ་ད་སྤྱིར་བཏང་ཚིག་འདི་ཚུ་དུམ་གྲ་ཅིག་ཏེ་ལཱ་ཁག་ཡོད། ཏེ་ཨིན་རུང་ཡང་ཏེ་ང་ར་གིས་ན་བུ་ལུ་ཡང་གང་ཤེས་ཅི་ཤེས་ཅིག་གི་ཐོག་ལས་སྦེ་ག་དེམ་ཅིག་གོ་བདེ་ཏོག་ཏོ་བཟོ་ཞིནམ་ལས་ན་བུ་ལུ་ཕུལ་འོང་ཟེར་ཞུ་ནི། དེ་འབད་ནི་དེ་གིས་ན་བུ་གིས་ཏེ་ང་དང་གཅིག་ཁར་འབད་ཞིནམ་ལས་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་བསླབ་པ་སློབ་གཉེར་ཟེར་ན་ཡང་འདྲ་ཐོས་བསམ་འབད་བཞག་མི་འདི་ཏེ་ང་མ་ཤིཝ་ཅིག་གི་ནང་འཁོད་ནང་ལུ་ན་བུ་ལུ་བགོ་བཤའ་རྐྱབ་སྟེ་ཕུལ་འོང་། དེ་འབད་ནི་དེ་གིས་ད་སྲིད་སྒྲུབ་དྷརྨ་ཟེར་མི་གི་ཡུ་ཊུབ་ཅེ་ནལ་ཅིག་གི་ཐོག་ལུ་ང་དང་གཅིག་ཁར་འབད་ཞིནམ་ལས་ད་ནང་པའི་གི་གཞུང་འདི་ཚུ་གི་ཐོག་ཁ་ལུ་བསླབ་པ་སློབ་གཉེར་ཟེར་ན་ཡང་འདྲ་ཐོས་བསམ་མཛད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ། ད་རེས་ཨ་ནེམ་ཅིག་སྦེ་མཇུག་བསྡུཝ་ཨིན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།